མདངམ་ཕྱི་རུ་ཆུ་ཚོད་ 9 དང་ 10 ཐམ་གྱི་བར་ན་ནཱ་མི་སེར་ཚུ་ལྕང་གླིང་མི་ཐང་འཛོམས་ནི་འགོ་བཙུགས་འོང་ནུག་ཟེར་གོ་ཡི་ས། ཏེ་ད་ཁྱེད་ག་ར་ནུབ་ཅིག་ར་ནཱ་སྒུག་སྡོད་ཡོད་པས། ཏེ་ནཱ་འོང་མི་འདི་ད་རིས་ཀྱི་ག་ནི་བ་རྩ་ཅན་གྱི་དུས་ཆེན་ནང་བཅའ་མར་གཏོགས་ནི་གི་མནོ་བསམ་བཏང་སྟེ་སྦེ་འོངམ་མས་ལགས། ཏེ་ཁྱེད་ལུ་རྒྱབ་སྐྱོར་དང་ཏེ་ཁྱེད་ར་ཁ་ཐུག་ལས་ཡིད་ཆེས་དཔའ་ཉམས་བསྐྱེད་མི་འདི་ལུ་ངེའི་ཁ་ཐུག་ལས་ཏེ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ད་རིས་ཀྱི་དུས་ཆེན་ནང་ལུ་ནཱ་ལྕང་གླིང་མི་ཐང་རྐྱངམ་ཅིག་མེན་པར་རྫོང་ཁག་ 20 གི་མི་སེར་ག་ར་ད་རྒྱང་མཐོང་ནང་ལུ་མཇལ་ཏེ་སྦེ་སྡོད་འོང་། ཏེ་ཡང་རྟེན་འབྲེལ་ཐང་ནང་ལུ་འཛོམས་ཏེ་སྦེ་དགའ་སྟོན་བརྩི་སྲུང་ཞུ་ས་སྡོད་འོང་ལགས། ཏེ་ལ་ལུ་ཅིག་འདི་ད་འབྲུགཔ་མང་ཡོད་དེ་ཕར་ཕྱི་རྒྱལ་ཁབ་ལས་ཕར་ཡང་ཡོད་ལགས། ཏེ་ཕྱི་རྒྱལ་ཁབ་སྡོད་མི་ཚུ་གིས་ཨིན་ཊར་ནེཊ་གི་ཐོག་ལས་སྦེ་ད་ལྟོ་མཇལ་དོ་འོང་ལགས། ད་ད་རིས་ཀྱི་ཉིནམ་འདི་ཁར་ལུ་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ང་བཅས་ཀྱི་སེམས་ཁར་དྲན་ཏེ་སྦེ་ཡོད་ལགས། ཏེ་ད་རིས་ཀྱི་ག་ནི་བ་དགའ་བའི་གི་ཉིནམ་འདི་ཁར་ལུ་ཏེ་ང་ར་རྒྱལ་དབང་དུས་ཆེན་ཁར་ཨ་རྟག་ར་སེམས་ཁར་ཚོར་སྣང་ཡང་མ་འདྲཝ་ཅིག་བྱུངམ་མས་ལགས། ང་ར་འདི་ཨ་རྟག་ར་ང་ར་ཡབ་ཀྱི་སྐོར་ལས་རྒྱལ་སྤྱི་དམ་པ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལགས། གནམ་ལོ་ 72 ལུ་རྒྱལཔོ་མཛད་གནང་ནུག་ལགས། རྒྱལ་པོའི་གི་ཕྱག་འགན་ཚུ་བསྣམས། ད་ང་ར་རྒྱལ་རབས་མཇལ་སྦེ་མནོ་བསམ་བཏང་སྦེ་བལྟཝ་ད་འདི་གནམ་ལོ་ 71 འབྲུག་རྒྱལ་གསུམ་པ་དགོངསམ་མ་རྫོགསཔ་ཅིག་ཁར་ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འབྲུག་རྒྱལ་ཁབ་ཐོབ་ཅི་ལགས། Became a member of the United Nations in 1971 ལགས། འབྲུག་རྒྱལ་བཞི་པ་དེ་སྒང་རྒྱལཔོ་མཛད་གནང་འབདཝ་ད་ལུ་ད་རེས་ཀྱི་རྒྱལ་ཁབ་དང་དེ་སྒང་གི་རྒྱལ་ཁབ་དེ་གཉིས་ཀྱི་བར་ན་ཏེ་མ་པ་ལས་ར་གནམ་དང་ས་གི་ཁྱད་པར་འདུག། འདྲ་ར་མི་འདྲ་ལགས། དེ་སྒང་རྒྱལཔོ་མཛད་གནང་འབདཝ་ད་ལུ་ཏེ་རྒྱལ་ཁབ་ནང་འདི་ད་དཔྱེ་སྦེ་སླབ་པ་ཅིན་ད་ད་རེས་ནངས་པ་འབྲུག་རྒྱལ་ཁབ་ཟེར་ག་ལས་ག་ཏེ་ར་འགྱོ་རུང་བྷུ་ཊཱན་ཟེར་ཅི་ཨེ་བྷུ་ཊཱན་ལས་ཨིན་པས་ཟེར། འབྲུག་རྒྱལ་ཁབ་འདི་སྐད་ཅིག་མིང་ཅིག་ཡར་སོ་ནུག་ལགས། དེ་སྒང་འདི་བྷུ་ཊཱན་ཟེར་བ་ཅིན་བྷུ་ཊཱན་ག་ཏེ་སྨོ་ཟེར། རང་དབང་གི་རྒྱལ་ཁབ་ཨིན་ན། ཨ་ནི་བཟུམ་ལོ་རྒྱུས་གོ་ར་མ་གོ། བྷུ་ཊཱན་ཟེར་མི་འདི་ག་ཏེ་སྨོ་ཟེར། དེ་ཕར་བཞག་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ལུ་དེ་སྒང་ཕར་ཕྱི་རྒྱལ་ཁབ་འགོ་ཐོག་དཔེ་ཆ་ལྷབ་པར་འགྱོཝ་ད་བྷུ་ཊཱན་ཟེར་ད་བྷུ་ཊཱན་ཟེར་མི་ཤེས་མི་ག་ཡང་མིན་འདུག་ལགས། ཏེ་རོགས་འབྲུག་རྒྱལ་བཞི་པ་ཨ་ཙི་སྒྲུང་འདྲ་ཅིག་སྡོད་དགོ་པས་ལགས། ཨ་ནི་ང་བཅས་ནཱ་བྲག་དཀར་གསུམ་གྱི་དམག་སྡེ་དང་དེ་ཚུ་ཚར་གཅིག་བསགས་སྡོད་པ་ཅིན་ལེགས་ཤོམ་འོང་ནི་མས་ལགས། ཕར་ཉི་མའི་ནང་ཡུན་རིངམོ་སྦེ་སྡོད་པའི་བཞག་པ་ཅིན་ལཱ་ཁག་ཅིག་འོང་ཟེར་གོ། ད་རིས་རྒྱལ་བ་དུས་ཆེན་མས། ང་བཅས་ར་ག་ར་བསགས་སྡོད་སྦེ་དགའ་ཏོག་ཏོ་སྦེ་སྡོད་གེ་ལགས། ད་འཕྲོ་མཐུད་དེ་སྦེ་སླབ་པ་ཅིན། དེ་སྒང་འབྲུག་རྒྱལ་བཞི་པ་གནམ་ལོ་ 72 ལུ་རྒྱལཔོ་སྦེ་བཞུགསཔ་ད་ལུ་ diplomatic relations ཟེར་ཁྱིམ་མཚེས་རྒྱལ་ཁབ་ཨིན་ཌི་ཡ་ལས་བརྒལ་མ་གཏོགས་གཞན་ག་དང་གཅིག་ཁར་མིན་འདུག་ལགས། ད་ད་རིས་ནངས་པ་ང་བཅས་ར་གི་ལྷོད་པའི་ནང་ལུ་རང་གི་ཏི་རུ་བཙུགས་ནི་ཡོད་ལགས། དངུལ་ཀྲམ་ཟེར་མི་འདི། གནམ་ལོ་ 74 རྒྱལཔོ་ཁྲི་མངའ་གསོལཝ་ད་ལུ་དངུལ་ཀྲམ་ཟེར་རང་གི་འབྲུག་གི་རང་དབང་གི་ངོ་རྟགས་ངོ་མ་ཅིག་ཨིན་མས་ལགས། རང་གི་ཏི་རུ་འདི། ཨ་ནི་འདི་ 74 ལས་བརྒལ་འགོར་མ་ཚུགས་པས་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ད་འཆར་དངུལ་ལས་འབོར་ཆེ་ཏོག་ཏོ་སྦེ་གྲུབ། ཏེ་ང་བཅས་ཀྱི་ཚ་གྱང་འདི་ར་ འབྲུག་རྒྱལ་ཁབ་ཀྱི་འཆར་དངུལ་ཟེར་བ་ཇེཊ་འདི་ག་དེ་སྦེ་ལག་ལེན་འཐབ་ན། མི་སེར་ལུ་ཧེལཔ་ག་དེ་སྦེ་བཟོ་ན། ལྟ་མ་ངན་ལྷད་ཀྱི་ཐོག་ལས་སྦེ་བར་སྟོང་བཏང་མི་ད་ག་ལཱ་མི་འཛོལ་ག་སྲིད་བྱུས་ལེགས་ཤོམ་སྦེ་བརྩམ་གེ་ཟེར། ད་རེས་ནངས་པ་གི་ཚ་གྱང་འདི་འདི་ལགས། དེ་སྔ་ཏི་རུ་ར་མིན་འདུག་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་གཞུང་གི་ཡིག་ཚང་མང་པས་ཟེར། ཏེ་ཡིག་ཚང་ཚུ་ཚར་གཅིག་ལེགས་ཤོམ་སྦེ་བལྟ་སྟེ་སྦེ་འབད་ཞིནམ་ད་ད་སྒྲིག་གཞི་ཚུ་ལེགས་ཤོམ་སྦེ་བརྩམ་ལེགས་བཅོས་འབད། དེ་ཁར་ལུ་ཞི་གཡོགཔ་32000་ལྷགཔ་ཅིག་འདུག། ད་ལག་ལེན་ག་དེ་སྦེ་འཐབ་ན་ཟེར། ཞི་གཡོགཔ་ཚུ་གིས་མི་སེར་ལུ་ཕན་ཐོགས་སྦེ་ཕྱག་ཕྱིད་ཞུ་ཚུགསཔ་སྦེ་བཟོ་གེ་ཟེར། དེ་དང་འབྲེལ་བའི་གི་ཏེ་དོ་རུང་ཐབས་ལམ་དང་གནས་སྐབས་ཚུ་སྟོན་སྦེ་དེ་སྔ་མི་ར་མིན་འདུག་ལགས། ད་མ་པ་ག་ཅི་རུང་མདོར་བསྡུས་ཅིག་སྦེ་བཞག་པ་ཅིན་དེ་སྔ་དང་ད་ལྟོ་གི་བར་ན་ཁྱད་པར་ག་དེ་ཅིག་ཆགས་ཅི་ལགས། འབྲུག་རྒྱལ་བཞི་པ་གནམ་ལོ་72ལུ་ཁྲི་ཐོག་གུ་ལུ་ཕེབས། 2006ལུ་རྒྱལ་པོའི་གི་ཕྱག་འགན་འདི་ང་ར་ལུ་རྩིས་སྤྲོད་གནང་ཡི་ལགས། ལོ་ངོ་34གི་རིང་ལུ་རྒྱལ་ཁབ་ཀྱི་ཞི་འཇམ་འདི་འཚོ་བའི་གནས་སྟངས་འདི་རྒྱལ་ཁབ་ཀྱི་དཔལ་འབྱོར་འདི་གནམ་དང་ས་གི་ཁྱད་པར་ཆགས་ཏེ་སྦེ་ཕྱག་ལཱ་ཚུ་མཛད་པའི་གི་གྲུབ་འབྲས་ངལ་རངས་ཏོག་ཏོ་སྦེ་ཐོན་ནུག་ལགས། ད་ང་ར་ཁ་ཐུག་ལས་དེ་སྦེ་སླབ་དགོ་མི་འདི་ད་རེས་ཀྱི་དུས་རབས་ནང་སྡོད་མི་རྒྱལཔོ་ང་ར་ལས་འགོ་བཟུང་ང་བཅས་མི་སེར་གྱི་རེ་བ་སྨོན་ལམ་ལཱ་དང་འགན་ཁུར་ཅིག་ཨིན་ལགས། ད་ལྟོ་བར་ན་ཡང་ང་བཅས་འགན་ཁུར་འབག་སྟེ་སྦེ་ཕྱག་ཞུ་དོ། ང་བཅས་ཀྱི་མི་ཚེ་འདི་ནང་ལུ་ད་རེས་ཀྱི་དུས་རབས་འདི་ནང་ལུ་འབྲུག་རྒྱལ་བཞི་པ་གི་སྐབས་ལུ་མཛད་དོ་བཟུམ་ཅིག་གནམ་ལོ་2006ང་ར་རྒྱལཔོ་གི་འགན་ཁུར་འབག་པའི་གི་ཉིནམ་ལས་ནམ་ཅིག་གི་ཚེ་དགོངསམ་ཞུ། མ་འོངས་བུ་གཞི་ལུ་རྒྱལ་ཁབ་འདི་རྩིས་སྤྲོདཔ་ད་གནམ་དང་ས་གི་ཁྱད་པར་ཆགས་ནི་ཡོདཔ་ཅིག་སྦེ་རྒྱལ་ཁབ་ཐེབས་ར་སྒྲིང་སྒྲིང་དགའ་ཏོག་ཏོ་སྐྱིད་ཏོང་ཏོ་མི་སེར་ར་འབད་རུང་ཡར་རྒྱས་བཏང་གྲུབ་འབྲས་སྦོམ་སྦེ་ཐོན་ཏེ་སྦེ་རྩིས་སྤྲོད་ཚུགས་པའི་གི་འགན་ཁུར་དང་ཕྱག་ལཱ་ཨིན་ལགས། ཏེ་ད་རེས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་འབྲུག་རྒྱལ་བཞི་པ་ལུ་ང་བཅས་ར་མི་སེར་ག་ར་གི་ཁ་ཐུག་ལས་ཧིང་ལས་ར་སྐུ་ཚེ་ཞབས་པད་བརྟན་མི་གི་སྨོན་ལམ་བཀའ་དྲིན་དགའ་ཚོར་དང་གུས་འདུད་ཚུ་ཡང་ཕུལ་ལགས། ད་ད་རེས་དགེ་བ་དུས་མཆོད་ཟེར་དུས་གསུམ་འཛོམས་མི་གི་དུས་ཆེན་ཨིན་ལགས། དུས་ཧེ་མ་ད་རེས་དང་ཤུལ་མ་ཟེར། ད་ད་རེས་ཀྱི་ཉིནམ་འདི་ཨ་རྟག་དང་ཡང་མི་འདྲ་ལགས། ལོ་གསུམ་དེ་ཅིག་ནད་ཡམས་ཀྱི་ཞོར་ཁ་ལས་ང་བཅས་རྟེན་འབྲེལ་ལེགས་ཤོམ་སྦེ་རྩིས་མ་ཚུགས་ལགས། ད་ད་རེས་འདི་གཞན་དང་མ་འདྲཝ་སྦེ་ག་ར་དགའ་ཏོག་ཏོ་སྦེ་གཅིག་ཁར་འཛོམས་ཚུགས་འདི་གིས་གནམ་མེད་ས་མེད་དགའ་ར་ཡི་ལགས། ད་རེས་ཀྱི་ཉིནམ་འདི་དགའ་ཚོར་དང་ངལ་རངས་ཀྱི་ཉིནམ་ཨིན་ལགས། དུས་ཅི་གི་རྒྱལ་དབང་དུས་མཆོད་འདི་བཀའ་དྲིན་བསམ་མེད་ཀྱི་དུས་ཆེན་ཨིན་ལགས། ད་ཀོ་བིཌ་19འདི་ནད་ཡམས་ད་རྒྱལ་ཁབ་ནང་ལུ་འདི་སྟབས་མ་བདེཝ་སྦོམ་པོ་ཆུང་ཆུང་ག་ཅི་བཟུམ་སྦེ་ཐོན་འོང་ལགས། ཨིན་རུང་ར་ནད་ཡམས་འདི་ཐོན་མི་ག་ལས་འབདན་ཏེ་རང་གི་མི་ཚེ་འདི་ནང་ལུ་དུས་ནམ་ཡང་མ་མཐོང་མི་གི་སྟབས་མ་བདེཝ་ཅིག་ཐོན་ཡི་ལགས། ནད་གཞི་གསརཔ་མས། དེ་གིས་ཕོག་མི་མཐོང་པས་ལགས། མིག་གིས་མ་མཐོང་མི་གི་ཅམ་ཅིག་ཨིན་པས་ལགས། ཏེ་གདོང་ལེན་འབད་ག་ལས་དམག་རྐྱབ་དང་འདྲ་ལགས། ཏེ་མི་ལ་ལུ་གིས་ད་རེས་ནངས་པ་སླབ་མས་ལགས། ང་བཅས་དམག་གི་རྒྱལ་ཁ་ཐོབ་ཅི་ཟེར། དེ་བདེན་ལགས། ང་བཅས་རྒྱལ་སྲིད་ལགས། ག་དེ་སྦེ་རྒྱལ་སོང་སྨོ། ཏེ་དེ་མི་སེར་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་མནོ་བསམ་གཅིག་སྦེ་བཏང་རྡོག་སྒྲིལ་རྩ་འགེངས་ག་ར་གིས་འགན་ཁུར་འབག་ནི་འདི་གིས་ཨིན་ལགས། ཏེ་རྒྱལ་ཁབ་ལ་ལུ་ཅིག་ནང་འཐུས་འདྲ་འདྲ་རེ་ཤོར་མས་ལགས། ག་ཅི་ལས་བརྟེན་འཐུས་ཤོར་མས་ལགས། མི་སླབ་མི་ཉན་ཁུག་མ་བཏབ། མི་སྒྲིག་མ་ཚུགས། གཅིག་གིས་འབདན་གཅིག་གིས་མ་བཏུབ་སྦེ་ཞུ། མ་པ་ལས་ར་གཅིག་གཅིག་ལུ་བློ་གཏད་མ་ཚུགསཔ་ལས་བརྟེན་ཏེ་ཧར་འུར་སྦེ་ཏེ་བཅའ་རྡུང་འཐབ་ནི་འགོ་བཙུགས། ཏེ་ཨ་ནི་ལས་བརྟེན་ཞལ་ཏ་རེ་བཅང་ཏེ་འཐུས་ཤོར་མས་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ མི་སེར་ཚུ་ཁ་འཕྱལ་དགོ་པ་ཅིན་ཁ་འཕྱལ་མི་ཚུགས་ལགས། ནམ་མཁའ་ལས་གནམ་ལྕགས་བུད་ས་ལས་ས་ཆུ་ཐོན། འབད་རུང་ར་ང་བཅས་འབྲུག་པའི་མི་སེར་ཚུ་ཁ་འཕྱལ་ར་མི་ཚུགས་ལགས། ད་ནད་ཡམས་ཀྱི་སྐབས་ལུ་ང་བཅས་མི་སེར་ཚུ་ཡང་གནམ་མེད་ས་མེད་ཕངས་སི་སི་སྦེ་དཀའཝ་སྤྱད་ཅི་ལགས། རྡོ་འགྲུལ་བཀག་དམ་འབད། མི་མང་ཡང་འདྲེབ་ཟུར་བཞག་ནང་ལུ་བཙུགས། ཏེ་ཀོ་བིཌ་19གི་བརྟག་དཔྱད་ཟེར་ཨེན་ཊི་ཇེན་RT-PCR ཏེ་མ་འབད་བ་ཐབས་མིན་འདུག་ལགས། ཏེ་ཊེསཊ་འདི་འབད་ར་འབད་དགོ་པས་ལགས། འབད་བའི་སྒང་ལས་མི་ཁྲི་དང་འབུམ་སྦེ་ད་ལྟོ་ད་ལྟོ་བར་ན་ཊེསཊ་འབད་བར་ཤོག་ཟེར་མི་རྩ་ཚུགས་མ་ཚུགས་སྦེ་ཏེ་ལཱ་དེ་སྦེ་འབད་དགོཔ་བྱུང་ཡི་ལགས། དེ་མ་ཚད་ད་ནད་ཡམས་འདི་གདོང་ལེན་འབད་བའི་སྒང་ལས་ཏེ་དེ་སྒང་ལུ་ཡང་ཏེ་ག་ཅི་ར་མེད་པར་ཏེ་མི་སེར་ཚུ་ལཱ་ཡང་འབད་མ་སྟེར། ཚོང་རྐྱབ་མ་བཅུག། ཏེ་ལོག་ཌའུན་ཟེར་སྒང་ལས་ཁྱིམ་གྱི་སྒོ་ཁ་ལས་ར་ཕྱི་ཐོན་མ་ཆོགཔ་སྦེ་བཟོ། རེ་ཅིག་སྐབས་ཏེ་མི་སེར་ཚུ་ཁྱིམ་ནང་བསྡམས་ཏེ་སྦེ་ཟླཝ་ཟླཝ་སྦེ་ལུས་སོ་ཡི། ད་གཅིག་ཁ་ཐུག་ལས་ནད་གཞི་ལས་བརྟེན་རང་གི་ཚེ་སྲོག་ལུ་ཉེན་ཁ་མི་འོང་ག་ཟེར་ཚ་གྱང་ལང་དགོཔ་བྱུང་། གཅིག་ཁ་ཐུག་ལས་འབད་བ་ཅིན་ཏེ་ད་རང་ལཱ་ཡང་མེད། འོང་འབབ་འདི་ཆད་སོ། ཟད་འགྲོ་གིས་མ་ལང་། ལྟག་མ་སྤང་ནང་མི་ལུས་ག་ཟེར་གྱི་ཚ་གྱང་། ཚ་གྱང་གུ་ལུ་ཚ་གྱང་བསྐྱེད་དེ་ར་འབད་རུང་ང་བཅས་ར་མི་སེར་ཚུ་གིས་རང་དོན་རྐྱངམ་གཅིག་ལུ་མ་བལྟ་བར་སྤྱིར་བཏང་གི་མཐའ་དོན་ལུ་མནོ་བསམ་བཏང་ཤེས་པས། རང་གི་ཚ་གྱང་བ་ལྷག་སྟེ་སྦེ་རོགས་ལུ་མི་གནོད་ག་ཟེར་ཚ་གྱང་ལང་ཤེས་མི་གི་མི་ཨིན་པས་ལགས། དེ་རྒྱལ་ཁབ་ནང་ལུ་ཉེན་ཁ་ཐོན་མི་ག་ལས་ག་ར་གིས་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་སྒྲིང་སྒྲི། ག་ར་གིས་འགན་ཁུར་འབག། རྩ་འགེངས། བསམ་གྱིས་མ་ཁྱབ་པའི་ཁག་ཆེཝ་ད་ལུ་འཐུས་ཤོར་མེད་པར་ང་བཅས་མི་སེར་ཚུ་གིས་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། དེ་ཐེབས་ག་ཅི་མཐོང་ཅི་ཟེར་བ་ཅིན་རང་ཡང་ལང་ཚུགས་མ་ཚུགས་ཅིག་ལས་བརྒལ་མེད་པས། སྒྲུང་དྲགས་ཅིག་ལས་བརྒལ་མེད་རུང་ར་ཏེ་ད་ཕན་ཅིག་མི་ཐོགས་ག་ཟེར་ཏེ་སྨོན་ལམ་བཏབ་སྟེ་སྦེ་ཞལ་འདེབས་ཕུལ་ས་ཡང་མཐོང་ཡི་ལགས། ག་ཏེ་ཕན་ཐོགས་ས་ལུ་ཞབས་ཏོག་ཞུ་ཡི་ལགས། ཁག་ཆེ་ས་ལུ་ཁས་བླངས་པ་སྦེ་འགན་ཁུར་འབག་སྟེ་སྦེ་ཕྱག་ཞུ་ཡི་ལགས། ཏེ་འབྲུག་པའི་མི་སེར་ཚུ་གིས་འདི་རང་རྒྱལ་ཁབ་ཅིག་གི་ཚ་གྱང་རྐྱངམ་ཅིག་མེན་པར་ཉེན་ཚབས་ལས་བརྟེན་ཏེ་ད་རྒྱལ་ཁབ་ནང་ལུ་འཛམ་གླིང་ནང་ལུ་ཏེ་དཀའཝ་ག་དེ་ཅིག་སྤྱད་དེ་ག་མཐོང་སྟེ་སྦེ་དེ་ནང་ལུ་ཡང་ཕངས་སེམས་བསྐྱེད་དེ་སྦེ་འཛམ་གླིང་གི་ཞི་ཐབས་ཀྱི་དོན་ལུ་སྐུ་རིམ་བཟློག་ཐབས་དང་སྨོན་ལམ། ཏེ་ཊི་བི་དང་རྒྱང་མཐོང་ནང་ལུ་འབྲུག་པའི་མི་སེར་ཚུ་གིས་མཇལ་ནུག་པ་ལགས། རྒྱལ་ཁབ་མང་རབས་ནང་ལུ་མི་ག་དེ་ཅིག་དཀའཝ་སྤྱད་དེ་ག་ག་དེ་ཅིག་ཚེ་འདས་ཡར་སོ་ཡི་ག། ཏེ་ཨ་ནཱ་ལུ་ཡང་ཕངས་སེམས་བསྐྱེད་དེ་སྦེ་མི་སྒྲུབ་དང་དཀར་མེ་སྟོང་མཆོད་མ་ཎི་དུང་སྒྲུབ། ཏེ་ནད་ཡམས་ཞི་ཐབས་ཀྱི་དོན་ལུ་སངས་རྒྱས་སྨན་བླ་ཚུ་མ་ཆད་པར་སྦེ་ར་བཏང་ཡི་ལགས། ད་རང་འདི་ག་ཅི་ངལ་མ་རངས་པ་ལགས། ལྷ་ཀླུ་གཉན་གསུམ་མའི་ཐུགས་དགྱེས་ཏེ་སྦེ་བཞུགས་བཞུགསཔ་འོང་ལགས། If there is one thing during the entire pandemic that did not surprise me, is the manner in which our people served, is the manner in which our people were willing to make sacrifices for the well-being of others. This is who we are. This is who we've always been. And this is who we'll continue to be. ནད་ཡམས་ཀྱི་སྐབས་ལུ་ང་བཅས་ར་འབྲུགཔ་ཚུ་འགན་ཁུར་འབག་མི་རྒྱལ་ཁབ་ལུ་ཤ་ཚ་ཡི་ཚ་ཁ་ཚུད་སྦེ་སྒྲིང་སྒྲི་འདུག། འཐུས་མི་ཤོར། རྩ་འགེངས་མི་ཟེར་མི་འདི་ག་ར་ཧིང་སངས་ས་འཇའ་ཆི་ཆི་ངལ་རངས་ཏོག་ཏོ་དང་ལེགས་ཤོམ་སྦེ་གདོང་ཁར་ཐོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ར་ དཔལ་ལྡན་འབྲུག་པའི་རྒྱལ་ཁབ་འདི་ཁྱད་དུ་འཕགས་པའི་གི་རྒྱལ་ཁབ་ཅིག་ཨིན་ཟེར། An extraordinary country ལགས། ཏེ་ཨ་ནི་ག་ཏེ་ལས་ཐོནམ་ཨིན་ན། ཏེ་འདི་དམ་ཚིག་ལས་བརྟེན་ཐོནམ་མས་ལགས། རྒྱལཔོ་དང་མི་སེར་གྱི་བར་ན་དམ་ཚིག། གཞུང་དང་མི་སེར་གྱི་བར་ན་དམ་ཚིག། མི་སེར་དང་མི་སེར་གྱི་བར་ན་དམ་ཚིག། རང་དང་རང་གི་འགན་ཁུར་གྱི་བར་ན་དམ་ཚིག་ལགས། ད་དམ་ཚིག་འདི་གཏིང་ཟབ་དྲགས་མཐའ་ཡས་རྒྱ་མཚོ་བཟུམ་སྦེ་ཡོད་ལགས། ད་དཔྱེ་སྦེ་སླབ་པ་ཅིན་ལགས། ཨོ་རྒྱན་གུ་རུ་རིན་པོ་ཆེ་དུས་རབས་བརྒྱད་པའི་ནང་ལུ་ནཱ་འབྲུག་ལུ་ཞབས་བཅགས་གནང་ཡི་ལགས། ལོ་ཚད་ལས་ཅིག་བལྟ་བ་ཅིན་ལོ་1300ལྷགཔ་ཅིག་ཡར་སོ་ཡི་ལགས། ད་མི་རབས་ལས་མི་རབས་དུས་རབས་ལས་དུས་རབས་ལོ་སྟོང་ཕྲག་ལྷག་སོང་རུང་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་འདི་གོང་ལས་གོང་དུ་འཕེལ་ཏེ་སྦེ་ཡོད་ལགས། ཨོ་རྒྱན་གུ་རུ་རིན་པོ་ཆེ་ད་ལྟོ་སྐུ་དངོས་སུ་སྦེ་ནཱ་བཞུགས་དོ་བཟུམ་སྦེ་རང་གི་གཉིད་ལམ་ནང་ལུ་རང་གི་སྨོན་ལམ་ནང་རང་གི་ཁྱིམ་ནང་རང་གི་མཆོད་བཤམ་ནང་རང་གི་རྒྱལ་ཁབ་ནང་ཡོད་ལགས། ག་ཏེ་ར་མཇལ་རུང་ལགས་ཨོ་རྒྱན་གུ་རུ་རིན་པོ་ཆེ་ཞབས་བཅགས་གནང་སའི་གི་ས་གོ་འདི་གནས་རྩ་ཆེ་དྲགས་སྦེ་ལྷ་ཁང་དགོན་སྡེ་ཚུ་གཞི་བཙུགས་གནང་། ལོ་སྟོང་ཕྲག་ལྷག་སོང་རུང་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་འདི་གཞན་དང་མ་འདྲཝ་སྦེ་ནཱ་འབྲུག་རྒྱལ་ཁབ་ནང་བདག་འཛིན་འཐབ་སྟེ་སྦེ་ཡོད་ལགས། ཨ་ནི་ག་ཅི་ལས་བརྟེན་ཏེ་སྨོ། ང་བཅས་འབྲུག་པའི་མི་སེར་དམ་ཚིག་བཟུང་ཤེས་འདི་གིས་ཨིན་ལགས། ངག་དབང་རྣམ་རྒྱལ་དུས་རབས་17པའི་ནང་ལུ་འབྲུག་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་གནང་ཡི་ལགས། ངག་དབང་རྣམ་རྒྱལ་གྱི་ཐུགས་ཁར་བསྣམས་མི་གི་དགོངས་གཏེར། ངག་དབང་རྣམ་རྒྱལ་གྱི་ཞལ་ལས་གསུངས་མི་གི་བཀའ་སློབ། ངག་དབང་རྣམ་རྒྱལ་གྱིས་ཕྱག་ལཱ་མཛད་རེ་མཛད་ས་ཅིག་འགོ་བཙུགས་གནང་མི་ཚུ། ངག་དབང་རྣམ་རྒྱལ་གྱི་ཐུགས་སྨོན་ཚུ། ད་ལྟོ་བར་ན་ཡང་ངག་དབང་རྣམ་རྒྱལ་སྐུ་དངོས་སུ་སྦེ་རྒྱལ་ཁབ་ཀྱི་དབུ་ཁྲིད་བཟུམ་སྦེ་ང་བཅས་མི་སེར་ཚུ་གིས་ག་ར་སེམས་ཁར་དྲན། འགན་ཁུར་འབག། ད་ལྟོ་བར་ན་ཡང་དབྱེ་བ་ག་ནི་མེད་པར་ངག་དབང་རྣམ་རྒྱལ་ད་རེས་ནཱ་བཞུགས་བཞུགསཔ་བཟུམ་སྦེ་ར་ཕྱག་ཕྱིད་ཞུ་དོ་ལགས། འབྲུག་རྒྱལ་ཁབ་ནང་ལུ་དམ་ཚིག་འདི་གཞན་དང་མ་འདྲཝ་ཅིག་ཡོད་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་སྔོན་གོང་ལས་ར་གསུངས་གནང་ནུག་ལགས། དམ་ཚིག་མི་ཉམས་བསམ་པར་འགྲུབ་པར་ཤོག་ཟེར། ད་ཨ་ནི་དམ་ཚིག་དཔང་བཙུགས་ཏེ་སྦེ་ལཱ་འབད་བ་ཅིན་ག་ཅི་འབད་རུང་དོན་དག་འགྲུབ་ཚུགས་ཟེར་གསུངས་ནུག་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ཏེ་ང་ར་གིས་གོ་སྐབས་ཅིག་བཟུང་སྟེ་སྦེ་ལཱ་གི་སྐོར་ལས་སྒྲུང་འདྲ་ཅིག་སླབ་པ་ཅིན་དོན་ཚན་ཁག་ལྔ་ཡོད། དང་པ་འདི་ད་ནད་ཡམས་ཀྱི་སྐབས་ལུ་ཧེ་མ་མ་ཤེས་མི་ཡང་ཤེས། ཧ་མ་གོ་མི་ཡང་གོ། ཐབས་ལམ་དང་གནས་སྐབས་གསརཔ་ལེ་ཤ་ཅིག་ར་ཐོན། གཞན་དང་མ་འདྲཝ་གི་ཉམས་མྱོང་དང་རིག་པ་ལེགས་ཤོམ་སྦེ་ཐོབ་ཅི་ལགས། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་ར་སེམས་ཁར་དྲན་དགོ་མི་ནམ་ར་འབད་རུང་མ་བརྗེད་པར་བལྟ་དགོ་མི་འདི་ད་ད་ལྟོ་བར་སྐབས་ཅིག་གི་དོན་དག་ལས་ཀོ་བིཌ་19གི་ནད་ཡམས་འདི་རྫོགས་སོ་ཡི་ལགས། རྒྱབ་ཐལ་སོ་ཡི་ལགས། ཨིན་རུང་ར་ད་ལས་ཕར་འགོ་བཟུང་སྟེ་རྐྱེན་ངན་གསརཔ་ཅིག་ནམ་ཐོན་ག། ག་ཏེ་ལས་ཐོན་ག། སྦོམ་ཤོས་ག་དེ་ཅིག་འོང་ག། ག་དེ་སྦེ་ཐོན་ག་སླབ་མི་ཤེས་ལགས། ཡང་ནད་གཞི་ཅིག་ཐོན་ཏེ་སྦེ་ང་བཅས་ལཱ་ཁག་ཅིག་འོང་། ནད་གཞི་མེན་པ་ཅིན་རྐྱེན་ངན་གཞན་དང་གཞན་ཡང་འདུག་ལགས། དམག་འཁྲུག་ལས་བརྟེན་ཏེ་འབྱུང་བ་བཞི་གི་རྐྱེན་ངན་ལས་བརྟེན་ཏེ་སྦེ། ཏེ་ད་རིས་ལོ་གསུམ་དཀའཝ་སྤྱད་དེ་གིས་ད་རྒྱབ་ཐལཝ་ད་ལུ་ང་བཅས་དྲན་པ་ཐེབས་ཅིག་ག་ཅི་བལྟ་ཡི་ཟེར་བ་ཅིན་ནམ་ར་འབད་རུང་གྲ་སྒྲིག་འབད་སྡོད་ནི་འདི་གནམ་མེད་ས་མེད་ཁག་ཆེ་ལགས། དོན་ཚན་གཉིས་པ་འདི་ད་ ད་ད་རིས་ནངས་པ་ཚར་གཅིག་ལེགས་ཤོམ་སྦེ་མིག་ཏོ་གིས་བལྟ་རྣ་བ་གིས་ཉན། འཛམ་གླིང་ནང་ལུ་རྒྱལ་ཁབ་ཡོད་རིགས་ཡོད་ས་ཅིག་དྲོ་པ་ཟེར་མི་ཕྱི་རུ་ཟེར་མི་ཚ་གྱང་སྦོམ་ཅིག་ལང་ནི་འགོ་བཙུགས་ད་ལགས། དེ་ཚ་གྱང་འདི་འཛམ་གླིང་གི་དཔལ་འབྱོར་འདི་ཉམས་ཏེ་སྦེ་འགྱོ་དེས་ལགས། འཛམ་གླིང་གི་དཔལ་འབྱོར་ཁར་ལུ་ཐོ་སྦོམ་སྦེ་ར་ཕོག་ཅི་ལགས། ད་དེ་གི་རྟགས་མཚན་ཚུ་ཡང་ག་ར་མཐོངམ་མས་ལགས། ཅ་ཆས་ཀྱི་གོང་དང་མར་ཁུ་གི་གོང་ཡར་འཛེགས་ལགས། ཨིན་ཕི་ལེ་ཤཱན་ལགས། ཡུ་ཨེསི་ཌོ་ལར་འདི་ཤུགས་བཏང་རང་གི་ཏི་རུ་འདི་ཤུགས་མར་ཕབ། ཡུ་ཨེསི་གི་ཕེཌ་གིས་ད་ཨིན་ཊ་རེསཊ་རེཊ་ཚུ་ཡར་སེང་ནི་ཟེར་སླབ་མས་ལགས། ཡུཀ་རེན་དང་ར་ཤི་ཡ་གི་བར་ན་གི་དམག་འདི་ད་མཇུག་བསྡུ་ཡི་ཟེར་མིན་འདུག་ལགས། ད་ཨ་ནི་ཚུ་ག་ར་རྟགས་མཚན་ཨིན་ལགས། དེ་གུ་ལུ་ད་འཛམ་གླིང་ནང་ལུ་དཔལ་འབྱོར་ཁར་ཐོ་ཕོག་ཉེན་ཁ་ཐོན་འབད་བ་ཅིན་ཆརཔ་ཕར་ཁ་རྐྱབ་གཟིབ་ཚུར་ཁ་ཕོག་ཟེར། འཛམ་གླིང་གི་སྟབས་མ་བདེཝ་རྐྱངམ་ཅིག་མེན་པས། འགྲེམས་འདི་ནཱ་འབྲུག་རྒྱལ་ཁབ་ལས་ཕོག་ལགས། ད་དུས་ཅི་དང་སང་ཕོད་ང་བཅས་ཐེབས་ཅིག་ར་སེམས་འགྲེམས་ཐོན་རིགཔ་འགྱིམ། ད་སྟབས་མ་བདེཝ་མ་ཐོན་པ་ཅིན་དྲག་ནུག་ལགས། ང་བཅས་སེམས་དགའ་ཡི་ལགས། ཐོན་མཐོང་པ་ཅིན་གྲ་སྒྲིག་འབད་སྡོད་དགོ་ལགས། དོན་ཚན་གསུམ་པམ་འདི་ད་རྒྱལ་ཁབ་ནང་ལུ་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་ཡོད་ལགས། ཡོད་པའི་ནང་ལས་ད་ལྟོ་འཕྲལ་ར་རྩ་ཆེ་ཤོས་འདི་ད་མི་སེར་གྱིས་ལེགས་ཤོམ་སྦེ་ཤེས། ཊེ་རནསི་ཕོར་མེ་ཤཱན་ཟེར། ཁེ་ཕན་ཅན་གྱི་ལཱ། འགྱུར་བ་གི་ལཱ། ལེགས་བཅོས་ཀྱི་ལཱ། ལཱ་མཛད་རེ་མཛད་ས་ཅིག་འདི་རྒྱལ་ཁབ་སྒྲིང་སྒྲིང་བཟོ་ནི་གི་དོན་དག་ལགས། ང་བཅས་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་དག་ལགས། མི་སེར་དང་དེ་ནང་དེ་ཉིད་ལས་ང་བཅས་ན་གཞོན་ཚུ་སེམས་ཁར་བཞག་སྟེ་སྦེ་ཁོང་གི་མ་འོངས་པའི་གནས་སྟངས་འདི་ད་རེས་བ་དགའ་ཏོག་ཏོ་བཟོ་ནི་གི་དོན་ལས་ཊེ་རནསི་ཕོར་མེ་ཤཱན་ཟེར་ལེགས་བཅོས་ཀྱི་ལཱ་ཚུ་ཏེ་རིམ་པ་བཞིན་དུ་ཐོགས་ཆགས་ག་ནི་མེད་པར་ཏེ་ལེགས་ཤོམ་སྦེ་འགོ་བཙུགས་གནང་ཡི། ད་ལྟོ་ཚུན་ཚོད་བར་ན་ཡང་ལེགས་ཤོམ་སྦེ་འགྱོ་མི་འདི་མི་སེར་གྱིས་ར་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ཏེ་དེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཨིན་རུང་ར་སེམས་བག་ཡངས་མ་ཤོར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་འབདན་དགོད་བྲ་སྤང་མི་ཐལ་ལགས། ད་ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་འཐུས་ཤོར་ནི་མི་འོང་ལགས། རྩིས་བདའ་བཏང་རྩ་འགེངས། ག་དེ་དྲག་དྲག་ག་དེ་མགྱོགས་མགྱོགས་ཏེ་གྲུབ་འབྲས་ཐོནམ་སྦེ་ར་འབད་དགོ་ལགས། དོན་ཚན་བཞི་པ་ལགས། ད་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཅིག་ཐོན་དོ་ལགས། ཉེན་ཁ་སྦོམ་ཅིག་མཐོངམ་མས་ལགས། ད་ཨ་ནི་སྟབས་མ་བདེཝ་ལས་བརྟེན་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་འོང་ལགས། རྒྱལ་ཁབ་ཀྱི་དཔལ་འབྱོར་ལུ་གནོད་འོང་ལགས། རྒྱལ་ཁབ་ཀྱི་འཚོ་བའི་གནས་སྟངས་ལུ་གནོད་འོང་ལགས། ང་བཅས་ག་ར་ལུ་གནོད་འོང་ལགས། ཁྱེད་མི་སེར་ལུ་གནོད་འོང་། ང་བཅས་ཀྱི་ཨ་ལུ་བུ་ཚུ་ལུ་སྐྱོན་བར་ཆད་བཀལ་འོང་ལགས། ད་ཨ་ནི་སྟབས་མ་བདེཝ་འདི་སེལ་མ་ཚུགས་པ་ཅིན་འབདན་ལྟ་མ་སྐྱེ་ས་སྐྱེ་ནི་གི་ཉེན་ཁ་འདུག་ལགས། ད་ཨ་ནི་སྟབས་མ་བདེཝ་འདི་སྨྱོ་རྫས་ཨིན་པས་ལགས། ཌྲགསི་ལགས། ཏེ་ང་བཅས་ར་ཨ་ལུ་བུ་ཚུ་ལག་པ་རི་གང་ལས་བརྒལ་མེད་ས་ཏེ་ག་ར་ལྟ་མ་མེདཔ་བཏང་ནི་གི་ཉེན་ཁ་སྦོམ་འདུག་ལགས། ང་བཅས་ཕམ་ཚུ་ཡང་ལཱ་འབད་རེ་འབད་ས་ཅིག་རྒྱལཔོ་ང་ར་ལས་ར་འགོ་བཟུང་རྒྱལ་ཁབ་ལུ་ཕྱག་ཞུ་འབདཝ་ད་ཤུལ་མ་ཨ་ལུ་ཚུ་ང་བཅས་བ་དྲག་སྦེ་སྒྲིང་སྒྲིང་སྦེ་ལེགས་ཤོམ་སྦེ་ཁོང་གི་ངོ་སྒང་ལུ་དགའ་ཏོག་ཏོ་སྐྱིད་ཏོང་ཏོ་ཡར་སྐྱེད་བཏང་འཇའ་ཆི་ཆི་སྦེ་སྡོད་མི་ཚུགས་ག་ཟེར་ཏེ་ཨ་ནི་སེམས་ཁར་བཞག་སྟེ་སྦེ་ར་ལཱ་རྩ་འགེངས་པས་ལགས། དེ་འབདཝ་ད་བར་ན་ལས་ཌྲགསི་གི་ཤོག་ཁ་ལས་ཨ་ལུ་མང་ཧེང་དྲགས་མེདཔ་བཏང་ད་པ་ཅིན་ཏེ་ད་ལྟོ་ལས་ར་མེདཔ་ཐལ་ཏེ་ལགས། ད་དུས་ཅི་བ་སང་ཕོད་སང་ཕོད་བ་ཞུ་བས་ཟེར། ད་ད་རིས་བཟུམ་སྦེ་ར་ལུས་སོང་པ་ཅིན་ལོ་གཅིག་བ་ལོ་གཅིག་གནས་སྟངས་འདི་སྐྱོ་སུ་སྐྱོ་སུ་ཐོན་འོང་ལགས། ང་བཅས་ཀྱི་ཨ་ལུ་ཚུ་ཨ་ནི་བཟུམ་གྱི་ཉེན་ཁ་ནང་ལུ་ཕོག་བཞག་བཅུག་ནི་མི་འོང་ལགས། ཨ་ནི་སྟབས་མ་བདེཝ་འདི་ད་རིས་མེན་ནངས་པ་ཟེར། ད་ལྟོ་རང་གི་ཁྱིམ་ནང་མ་ལྷོད་རུང་ནངས་པ་རང་གི་ཁྱིམ་ནང་ལུ་ལྷོད་འོང་ལགས། ཨ་ནི་སྟབས་མ་བདེཝ་འདི་སེལ་ར་སེལ་དགོ་པས་ལགས། This is the challenge that we have to face. It's a reality that we have to face. And failure is not an option. We have to address this. ད་མཇུག་ར་དོན་ཚན་ལྔ་པ་ལགས། ནད་ཡམས་ཀྱི་སྐབས་ལུ་ག་ར་གིས་ཕྱག་ཞུ་ཐངས་འགན་ཁུར་འབག་ཐངས་ལཱ་འབད་ཐངས་ལུ་ད་ང་གནམ་མེད་ས་མེད་ངལ་རངས་ཡི་ལགས། ཏེ་ག་ཅི་ངལ་མ་རངས་པ་ལགས། པ་ཨ་རྟག་བ་ལྷག་སྟེ་སྦེ་ལགས། གཞན་དང་མ་འདྲཝ་སྦེ་ལགས། ག་ར་གིས་ཚ་གྱང་ལང་ཐངས་ལཱ་འབད་ཐངས་རྩིས་བདའ་བཏང་ཐངས་གནས་སྐབས་སྟོན་ཐངས་ག་ཅི་ར་འབད་རུང་ཞུན་དག་ཏོག་ཏོ་ཟབ་ཏོག་ཏོ་སྒྲིང་སྒྲིང་ལེགས་ཤོམ་སྦེ་ཕྱག་ཞུ་ས་མཐོང་ཅི་ལགས། ནད་ཡམས་ཀྱི་སྐབས་ལུ་ང་རྫོང་ཁག་20ནང་ག་ཏེ་འགྱོ་རུང་འགྱོ་ས་ཅིག་ཞི་གཡོགཔ་དང་དཔོན་ཁག་ཚུ་ཕྱདཔ་ད་ལུ་ང་ར་ཁོང་ལུ་ཡང་ལས་ཡང་བཞིན་དུ་དྲན་གསོ་འབད་ཡི་ལགས། ད་ནད་ཡམས་གདོང་ལེན་འབདཝ་ད་ཁྱེད་ཀྱིས་ཨ་ནི་སྦེ་ཕྱག་ཞུ་བ་ཅིན་ང་བློ་བདེ་སེམས་དགའ་ཚ་གྱང་ཉུང་ཟེར། ལེགས་ཤོམ་ཨིན་པས་ཟེར། དེ་འབདཝ་ད་བརྗེད་མ་སོང་ཟེར། ནད་ཡམས་འདི་ནམ་ཅིག་གི་ཚེ་མཇུག་བསྡུ་འོང་། མཇུག་བསྡུ་བའི་ཉིནམ་ལས་ལཱ་ལེགས་ཤོམ་འབད་མི་ཚུ་བཀོ་བཞག་མ་ད་ཟེར། ད་རིས་ཁྱེད་ཀྱིས་འབད་མི་ཚུ་འཕྲོ་མཐུད་དེ་སྦེ་ར་ཤུལ་མ་འབད་ཤེས་པ་ཅིན་རྒྱལ་ཁབ་ཀྱི་དམིགས་ཡུལ་ཚུ་ག་ར་རེ་བ་ལས་ལྷག་དོན་འགྲུབ་ཚུགས་ནི་མས་ཟེར། ཏེ་དཔྱེ་སྦེ་སླབ་པ་ཅིན་ད་ཅི་ཌྲགསི་གི་སྐོར་ལས་མས། ནད་ཡམས་གདོང་ལེན་འབད་དོ་བཟུམ་སྦེ་ཨ་ནི་སྨྱོ་རྫས་ཀྱི་སྟབས་མ་བདེཝ་འདི་ཅོག་ར་འཐདཔ་སྦེ་བརྩོན་ཤུགས་བསྐྱེད། ཅོག་ར་འཐདཔ་སྦེ་རྩ་འགེངས། ག་ར་གིས་འགན་ཁུར་ཅིག་འབག། ཐབས་ལམ་ཚུ་སྟོན། ལཱ་ཅིག་ནན་ཏན་ཏོག་ཏོ་སྦེ་འབད་ད་པ་ཅིན་ཨ་ནི་ཉེན་ཁ་སྦོམ་འདི་ང་བཅས་ཀྱིས་མེདཔ་བཟོ་ཚུགས་ལགས། ཏེ་ང་ར་ཧེ་མ་ལས་ར་སླབ་མི་འདི་བདེན་པས་ལགས། འབྲུག་རྒྱལ་ཁབ་ནང་ལུ་འདི་འབད་ཚུགས་མ་ཚུགས་ཀྱི་ལོ་རྒྱུས་མེད་ཟེར། འབད་མ་འབད་ཀྱི་ཁྱད་པར་ཅིག་ར་ཨིན་པས་ཟེར། འབད་བ་ཅིན་འབད་ཚུགས་པས་ལགས། ད་རྟ་གི་ཁལ་ཀོ་འདི་ཁུར་ཆ་བཀལཝ་ད་ལས་ཀྱི་མི་ཤེས་པས་ལགས། ད་ནད་ཡམས་ཀྱི་སྐབས་ལུ་འབྲུག་རྒྱལ་ཁབ་ང་བཅས་ར་ག་ར་ཁུར་ཆ་སྦོམ་སྦེ་ར་བཀལ་ཏེ་ལགས། ང་བཅས་ཀྱིས་ཁུར་ཆ་འབག་ཐལ་ལགས། ཚ་ཁ་ཚུད་པས་ལགས། མནོ་ཤེས་པས་ལགས། འབད་མ་ཚུགསཔ་འདི་ག་ནི་མིན་འདུག་ལགས། ད་རྒྱལ་ཁབ་ནང་ལུ་ད་ལས་ཕར་འགོ་བཟུང་ཕྱག་ལཱ་མཛད་སྒོ་སྦེ་ལེ་ཤ་ཅིག་ར་ཡོད་ལགས། ད་ད་ཅི་གོང་ལས་སླབ་དོ་བཟུམ་སྦེ་ང་བཅས་ར་མི་སེར་ཚུ་ཁ་ཕྱེ་མ་ཚུགསཔ་སྦེ་ཡོད་ལགས། ད་དུས་ཨ་རྟག་ར་ཁྱིམ་གཅིག་ནང་གི་མི་བཟུམ་སྦེ་ལགཔ་མཐུད་མནོ་བསམ་གཅིག་སྦེ་བཏང་། འགན་ཁུར་འབག། རྡོག་སྒྲིག། རྩ་འགེངས། བུང་དང་ཤུགས་འདི་ལཱ་ནང་ལུ་བཏོན་སྦེ་འབད་བ་ཅིན་ཏེ་དཔལ་ལྡན་འབྲུག་པའི་རྒྱལ་ཁབ་གོང་ལས་གོང་དུ་འཕེལ། བདེ་སྐྱིད་ཀྱི་ཉིམ་ཤར། མ་འོངས་པའི་གནས་སྟངས་འདི་ལེགས་ཤོམ་སྦེ་བཟོ་ར་བཟོ་ཚུགས་ལགས། དེའི་ཐད་ཁར་ལྷོདཔ་ད་ང་དོགས་པ་མ་ལྟ་བུ་ལས་ར་མེད་ལགས། ད་རྒྱལ་ཡོངས་དུས་ཆེན་གྱི་དོ་རུང་ལས་རིམ་ལེ་ཤ་ཡོད་པ་ལགས། ད་འཕྲོ་མཐུད་དེ་སྦེ་འགོ་བཙུགས་གེ་ས།